ད་རིས་ཀྱི་འདི་ཨ་ནི་འཕྲོ་མཐུད་དེ་ཨ་ནི། དེ་སྟེ་དགེ་བ་ཉམ་ཆུང་ཉིད་ལ་བརྟག། སྡིག་པ་སྟོབས་ཆེན་ཤིན་ཏུ་མི་བཟད་པ། དེ་ནི་རྫོགས་པའི་བྱང་ཆུབ་སེམས་མིན་པ། དགེ་གཞན་གང་གིས་ཟིལ་གྱིས་གནོན་པར་འགྱུར། ད་གཞན་ཕར་བཞག་ད་ཁྱོད་ར་གི་དོན་དག་འདི་ཕར་བཞག་ད་ཁྱོད་ཀྱི་ཚིག་ལྷག་ཐངས་འདི་དང་ཨ་ནི་ཅིག་བཤད་དེ་འབད་ས་ཅི་རུང་ངེའི་བསམ་པ་འདི་རྫོགསཔ་ཨིན། དེ་སྟེ་ཟེར་རྒྱུ་མཚན་ཨ་ནི་སྦེ་འབད་ནི་འདི་གིས་ང་བཅས་ཀྱི་སེམས་ཁ་ལུ་དགེ་བའི་གི་སེམས་ཟེར་མི་འདི་གནམ་མེད་ས་མེད་འབྱུང་ནི་ལཱ་ཁག་ཨིནམ་སྦེ་ཁ་ཙ་ཁ་ཉིནམ་བཤད་ཚར། དེ་སྟེ་དགེ་བ་ཉམ་ཆུང་ཉིད་ལ་ཟེར་དགེ་བ་འདི་ང་བཅས་ཀྱིས་ཏེ་ཨ་རྟག་ར་མནོ་བསམ་བཏང་ར་མི་ཚུགས་ཟེར། དགེ་བ་འདི་མི་འབད་བ་ཅིན་ཉམ་ཆུང་བཟུམ་ཅིག་ཨིན་ཟེར་མས། ནམ་ར་འབད་རུང་དགེ་བ་འདི་སྟོབས་ཆེ་དྲགས་སྦེ་ང་བཅས་ཀྱི་ས་གོ་ད་ལྟོ་ང་བཅས་བཟུམ་གྱི་ནང་ལུ་དགེ་བ་སྟོབས་ཆེན་པོ་སྦེ་མི་འབྱུང་། ཉམ་ཆུང་སྦེ་སྡོད་འོང་། ཨ་ཙི་ཆུང་ཀུ་བསག་མ་ཚུགསཔ་སྦེ་དེ་སྦེ་སྡོད་འོང་ཟེར། དགེ་བ་ཉམ་ཆུང་བརྟག། སྡིག་པ་སྟོབས་ཆེན་ཤིན་ཏུ་མི་བཟད་པ། དེ་ཨ་རྟག་ར་དེ་ག་ཅི་འབྱུངམ་སྨོ་ཟེར་བ་ཅིན་སྡིག་པ་སྟོབས་ཆེན་ཤིན་ཏུ་མི་བཟད་པ། ང་བཅས་ཀྱི་སེམས་ཁ་ལུ་དེ་ནམ་ར་འབད་རུང་སྡིག་པའི་གི་སེམས་འདི་ར་ཨིན་ཟེར་མས། བསམ་པ་མནོ་བསམ་སེམས་ཆགས་ནི་གི་མནོ་བསམ་ཙིགཔ་ཟ་ནི་གི་མནོ་བསམ་ང་རྒྱལ་ཕྲག་དོག་ཨ་ནི་གི་ཐོག་ལས་སྦེ་མནོ་བསམ་ཡང་དེ་བཏང་ལཱ་ཡང་དེ་གི་ཐོག་ལུ་འབད་འབད་ཏེ་སྡིག་པ་འདི་སྟོབས་ཆེན་པོ་འདི་ཤིན་ཏུ་མི་བཟད་པ། ཨ་ནི་འདི་ཨ་རྟག་ར་ཐོན་འོང་ཟེར་མས། བརྟག་ཟེར་མས། ར་ཏ་བཏགས་རྟ་ག་བརྟག་ཟེར་བ་ཅིན་ཨ་རྟག་ར་ཨ་ནི་ཐོན་འོང་ཟེར་མས། སྡིག་པ་སྟོབས་ཆེན་ཤིན་ཏུ་མི་བཟད་པ། ད་ཨ་ནི་བཟུམ་སྦེ་གི་དེ་ནི་རྫོགས་པའི་བྱང་ཆུབ་སེམས་མིན་པ་ཟེར་བ་ཅིན་ད་ཨ་ནི་བཟུམ་སྦེ་གི་སྡིག་པ་སྟོབས་ཆེན་པོ་འདི་རྫོགས་པའི་བྱང་ཆུབ་ཀྱི་སེམས་མེན་པ། དགེ་གཞན་གང་གིས་ཟིལ་གྱིས་གནོན་པར་འགྱུར། དགེ་བ་གཞན་ག་ཅི་གིས་ཟིལ་གྱིས་མནན་ཞིནམ་ལས་དག་ཚུགསཔ་སྨོ། དག་མ་ཚུགསཔ་ཨིན། བྱང་ཆུབ་ཀྱི་སེམས་འདི་གིས་དག་ཚུགསཔ་ཨིན། ཏེ་ཨ་ནི་འབདཝ་ད་ད་ལྟོ་སྤྱོད་འཇུག་འདི་བཤད་པའི་གི་སྐབས་ལུ་ངོ་མ་དེ་ར་ག་ཅི་ངོས་བཟུང་སྨོ་ཟེར་བ་ཅིན་བསམ་པ་བཟང་པོ། བསམ་པ་བཟང་པོ་ནང་ལས་ད་ལྟོ་ཐོན་མི་གི་བྱང་ཆུབ་ཀྱི་སེམས་ཟེར་མི་འདི་གཞན་ཕན་གྱི་བསམ་པ་བཟང་པོ། གཞན་ཕན་གྱི་བསམ་པ་བཟང་པོ་ནང་ལས་ག་བཟུམ་ཅིག་སྨོ་ཟེར་བ་ཅིན་ད་རུང་ར་ང་གི་བྱང་ཆུབ་ཀྱི་སེམས་ཟེར་མི་འདི་ད་ང་དང་སེམས་ཅན་ཐམས་ཅད་ཟེར་བ་ཅིན་སེམས་ཅན་ཟེར་བ་ཅིན་ག་ལུ་སླབ་ནི། སེམས་དང་ལྡན་མི་ཅིག་ལུ་སེམས་ཅན་ཟེར། སེམས་ཡོད་མི་འདི་ལུ་སེམས་ཅན། སྲོག་ཆགས་གྱོག་མོ་ཡང་སེམས་ཅན། ང་བཅས་ཆ་ཁྱབ་ཡང་སེམས་ཅན། ང་བཅས་ར་མི་ནགཔ་གི་ཁ་ནང་འབད་བ་ཅིན་དུད་འགྲོ་སེམས་ཅན་བཟུམ་ཅིག་ལུ་སེམས་ཅན་ཟེར། ང་བཅས་འདི་མི་ཁོང་སེམས་ཅན་ཨིན་ཟེར་སླབ་ནི་ཡོད། ཆོས་ནང་ལུ་འབད་བ་ཅིན་སེམས་ཅན་ཟེར་མི་འདི་སེམས་ཡོད་ཚད་ཅིག་ལུ་སེམས་ཅན། ད་ཨ་ནི་སེམས་ཅན་ཐམས་ཅད་ག་ཅི་ནང་ཡོད་ཟེརཝ་ད་འཁོར་བ་ནང་ལུ་སྡུག་བསྔལ་ནང་ཡོད། ལ་ལུ་སྐྱེ་བའི་སྡུག་བསྔལ། ལ་ལུ་རྒ་བའི་སྡུག་བསྔལ། ལ་ལུ་ན་བའི་སྡུག་བསྔལ། ལ་ལུ་ཆ་རོགས་ཆ་ཁྱབ་དང་མ་འགྲིག་པའི་གི་སྡུག་བསྔལ། ལ་ལུ་འགྲིག་ཡོད་མི་ཆ་ཁྱབ་ཁ་བྱལ་འགྱོ་བའི་གི་སྡུག་བསྔལ། སྡུག་བསྔལ་རྣམ་པ་སྣ་ཚོགས་ཅིག་ཡོད། ད་ཨ་ནི་སེམས་ཅན་ཐམས་ཅད་སྡུག་བསྔལ་ལས་གྲོལ་ཞིནམ་ལས་ཏེ་སངས་རྒྱས་ཟེར་མི་དེ་གི་གོ་འཕང་དེ་ཐོབ་པ་ཅིན་སྡུག་བསྔལ་མེདཔ་ཨིན་པས། ད་ཨ་ནི་སེམས་ཅན་ཐམས་ཅད་སྡུག་བསྔལ་ལས་གྲོལ་ཞིནམ་ལས་སངས་རྒྱས་ཀྱི་གོ་འཕང་ལུ་ང་གཅིག་གིས་ར་སྐྱེལ་ནི་ཨིན་ཟེར་མནོ་བསམ་བཏང་མི་དེ་ལུ་བྱང་ཆུབ་ཀྱི་སེམས་ཟེར་མས། ཨ་ནི་དེ་བྱང་ཆུབ་ཀྱི་སེམས། ད་ཨ་ནི་ང་བཅས་ར་སྟོན་པ་ཤཱཀྱ་ཐུབ་པ་གིས་ཁོ་ཧེ་མ་རྒྱལ་པོའི་གི་སྲས་ལུ་རྒྱལ་པོ་དོན་གྲུབ་ཟེར་མི་དེ་གི་སྐྱེ་བ་དེ་བཞེས་པའི་སྐབས་ལུ་ཏེ་ཁོ་གིས་གཡུས་ཁ་ལུ་མནོ་བསམ་ཨ་ནི་སྦེ་བཏང་སྦེ་ཆོས་ལུ་ཡར་སོང་ནུག་པ། ད་གི་ང་གིས་རྒྱལ་པོ་ངེ་གི་ཨ་པ་དེ་རྒྱལ་པོ་ཨའི་དེ་རྒྱལ་ཡུམ་ཨིན་ཏེ་འབད་ས་ཅི་རུང་ཨའི་འབྱུང་སྲིད་ཟེར། ང་གིས་གཉེན་ཅིག་འཚོལ་ད་དེ་འབད་ས་ཅི་རུང་ག་ཅི་འབད་རུང་སྡུག་བསྔལ་གྱི་རང་བཞིན་ཅིག་ཨིན་པས། ད་ང་བཅས་སྡུག་བསྔལ་མེད་པ་སྦེ་སྡོད་ནི་ཅིག་དེ་འོང་ར་འོང་། ད་ཨ་ནི་ང་བཅས་ཆ་ཁྱབ་ག་ར་སྡུག་བསྔལ་ལས་སྒྲོལ་ནི་གི་དོན་ལས་ང་གིས་ཏེ་ཐབས་ལམ་ཅིག་འཚོལ་བར་འགྱོ་དགོ་པས་ཟེརཝ་ད་ཨ་ནི་བྱང་ཆུབ་ཀྱི་སེམས་ཨིན་ཨ་ནི་གསུངས་ཏེ། ད་ཨ་ནི་འདི་ལུ་བྱང་ཆུབ་ཀྱི་སེམས། ང་བཅས་ཨ་ནི་བཟུམ་སྦེ་གི་སེམས་འདི་ལུ་ད་ནཱ་ལས་མར་བྱང་ཆུབ་ཀྱི་སེམས་བྱང་ཆུབ་ཀྱི་སེམས་ཟེར་ནི་ནམ་ར་འབད་རུང་ཨ་ནི་ལུ་ངོས་བཟུང་ནི། སེམས་ཅན་ཐམས་ཅད་འཁོར་བ་ལས་སྡུག་བསྔལ་ལས་སྒྲོལ་ཞིནམ་ལས་སངས་རྒྱས་ཀྱི་གོ་འཕང་ལུ་སྐྱེལ་དགོ་པས་ཟེར་མི་གི་མནོ་བསམ་འདི་ད་ལྟོ་སྐྱེལ་མ་ཚུགས་ཏེ་འབད་ས་ཅི་རུང་བཏང་དགོཔ་ཨིན། ཨ་ནི་འདི་ལུ་བྱང་ཆུབ་ཀྱི་སེམས། ཨ་ནི་གི་སྐོར་ལས་ཨིན། སྤྱོད་འཇུག་འདི་ནམ་ར་འབད་རུང་གུ་ལས་མཇུག་ད་ད་ཨ་ནི་གི་སྐོར་ལས་སྦེ་གནས་སྟངས་ཤེས་ཏེ་འོང་། དེ་འབད་ནི་དེ་གིས་ད་ད་ལྟོ་ང་བཅས་ར་སྐྱབས་རྗེ་རིན་པོ་ཆེ་གིས་གཞན་ཕན་སེམས་བཟང་ཡོད་ན་ཟེར། མིའི་ནོར་བུ་ཡིན་ནོ་ཟེར་མི་ཨ་ནི་གཞན་ཕན་གྱི་བསམ་པ་བཟང་པོའམ་གཞན་སེམས་ཅན་གྱི་འཁོར་བ་སྡུག་བསྔལ་ལས་སྒྲོལ་ཚུགས་པའི་གི་སེམས་ཅིག་ཁོ་ར་ལུ་ཡོད་པ་ཅིན་ཏེ་ང་བཅས་མི་ནང་ལས་ནོར་བུ་བཟུམ་ཅིག་ཨིན། ང་བཅས་ནཱ་ལུ་ མནོ་བསམ་བཏང་ཐངས་འདི་ལུ་བསམ་པ་བརྒྱ་དང་རྩ་བརྒྱད་ཟེར་མི་འདི་བསམ་པ་ཡོད་ཚད་བརྒྱ་དང་ག་ག་བཟུམ་སྦེ་མནོ་བསམ་བཏང་མི་ཟེར་མི་འདི་ནང་ལས་གཞན་ཕན་གྱི་སེམས་བཟང་འདི་ཡོད་པ་ཅིན་ཏེ་མི་འདི་གཞན་ཕན་སེམས་བཟང་ཡོད་པའི་གི་མི་འདི་ནོར་བུ་བཟུམ་སྦེ་ཨིན་ཟེར་ཨ་ནི་སྦེ་གསུངས་ནུག་སྨོ། ད་ཨ་ནི་སྦེ་ཡོད་ག། ད་ཨ་ནི་འདི་ཚུ་བྱང་ཆུབ་ཀྱི་སེམས་ལུ་དགོངས་ཞིནམ་ལས་གསུངས་གསུངསམ་ཨིན། ད་ཨ་ནི་འབདཝ་ད་ད་སྡིག་པ་ཅིག་དག་དགོ་དེ་འབད་ས་ཅི་རུང་བྱང་ཆུབ་ཀྱི་སེམས་ཨིན། ད་ཁྱོད་ཀྱིས་ངན་འགྲོ་ཅིག་བཏང་རུང་ཐ་ན་ནཱ་ལུ་བཤད་གྲྭ་ནང་ལུ་འོང་ཞིནམ་ལས་ལཱ་ཅིག་འབད་རུང་དཔེར་ན་གྱི་ཏི་ཅིག་བཀལ་རྡོ་ཅིག་བཀལ་ཁྱོད་ཆ་ཁྱབ་འོ་བརྒྱལཝ་མས། བཀའ་དྲིན་ཆེ། དེ་འབདཝ་ད་ཨ་ནི་ལཱ་འབད་བའི་གི་ཧེ་མ་ལུ་སེམས་ཅན་ཐམས་ཅད་སྡུག་བསྔལ་ལས་སྒྲོལ་ནི་གི་དོན་ལས་ང་སངས་རྒྱས་ཀྱི་གོ་འཕང་ཐོབ་དགོ་པས། སངས་རྒྱས་ཀྱི་གོ་འཕང་ཐོབ་ནི་གི་དོན་ལས་ང་གིས་ད་ལྟོ་ནཱ་ཆོས་ཕྱོགས་ཀྱི་བྱ་བ་ནང་ལུ་ལཱ་འབད་དོ། ཨ་ནི་འབད་ནི་འདི་གིས་སྡིག་སྒྲིབ་དག་ཚོགས་བསགས་ཞིནམ་ལས་སེམས་ཅན་ཐམས་ཅད་ག་ར་ང་གིས་སངས་རྒྱས་ལུ་བཀོད་ཚུགསཔ་ཅིག་འབད་ནི་ཟེར་མནོ་བསམ་བཏང་སྦེ་འགྱོ་མི་འདི་ལུ་བྱང་ཆུབ་ཀྱི་སེམས་ལཱ་ག་ཅི་འབད་རུང་ཨ་ནི་གིས་རྩིས་ཟིན་སྦེ་འགྱོ། དེ་ནས་རྫོགས་པའི་བྱང་ཆུབ་སེམས་མིན་པ། དགེ་གཞན་གང་གིས་ཟིལ་གྱིས་གནོན་པར་འགྱུར། ད་སྡིག་པ་ཨ་ནི་བཟུམ་སྦེ་གི་སྟོབས་ཆེ་དྲགས་འདི་ཡང་ཏེ་བྱང་ཆུབ་ཀྱི་སེམས་མེན་པ་དགེ་བ་གཞན་དཔེར་ན་བྱང་ཆུབ་ཀྱི་སེམས་ཀྱི་རྩིས་མ་ཟིན་པའི་གི་བྱང་ཆུབ་ཀྱི་སེམས་དང་ཀུན་སློང་བྱང་ཆུབ་ཀྱི་སེམས་ཀྱི་མནོ་བསམ་མ་བཏང་པའི་གི་དགེ་བ་ཕྱག་འཚལ་རུང་སྐོར་ར་རྐྱབ་རུང་དགེ་བ་གཞན་གང་གིས་ཏེ་ཨ་ནི་བཟུམ་སྦེ་གི་དགེ་བ་ཆ་ཁྱབ་ཀྱིས་སྡིག་པ་འདི་ཟིལ་གྱིས་གནོན་མི་ཚུགས། བཅོམ་མི་ཚུགས། དག་མི་ཚུགས། ཟིལ་གྱིས་གནོན། ད་ནཱ་ལས་མར་ཡ། བསྐལ་པ་དུ་མར་རབ་དགོངས་མཛད་པ་ཡི། ཐུབ་དབང་རྣམས་ཀྱིས་འདི་ཉིད་ཕན་པར་གཟིགས། འདི་ནི་ཚད་མེད་སྐྱེ་བོའི་ཚོགས་རྣམས་ཀྱིས། བདེ་མཆོག་བདེ་བླག་ཉིད་དུ་ཐོབ་པར་བྱེད། བྱང་ཆུབ་ཀྱི་ཕན་ཡོན་ཨིན་མས་ད། ད་བྱང་ཆུབ་ཀྱི་སེམས་ཀྱི་ཕན་ཡོན་འདི་ག་དེམ་ཅིག་ཡོད་ཟེར་བ་ཅིན་བསྐལ་པ་དུ་མར་རབ་དགོངས་མཛད་པ་ཡི་ཟེར་བ་ཅིན་ད་བསྐལ་པ་ལེ་ཤ་ཅིག་ལོ་དང་ཟླཝ་མེན། བསྐལ་པ་ཟེར་མི་འདི་ང་བཅས་ར་མི་ཚེ་རིང་ཚད་མེདཔ་ལས་མར་ཚེ་ལོ་10་པ་ལུ་འགྱོ། ཚེ་ལོ་10་པ་ལས་ཡར་ད་རུང་ཏེ་ཚེ་ལོ་ཡར་ར་འགྱོ། ད་རུང་མར་འགྱོ་ཡར་འགྱོ། ཨ་ནི་བཟུམ་སྦེ་གི་ཚར་ཁལ་གཅིག་དེ་ཅིག་འབདཝ་ད་ལུ་བསྐལ་པ་གཅིག་ཨིན་ན་རྩི་ནི་ཡོད། ཨ་ནེམ་ཅིག་བསྐལ་པ་ལེ་ཤ་ཅིག་རབ་དགོངས་མཛད་པ་ཡི་ཐུགས་རྗེ་གནང་ཡི་ཟེར་མས། རབ་དགོངས་མཛད་པ་ཡི། ག་ཟེར་བ་ཅིན་ག་གིས་ཟེར་བ་ཅིན་ཐུབ་དབང་རྣམས་ཀྱིས་ཐུབ་པའི་དབང་པོ་སངས་རྒྱས་ཆ་ཁྱབ་ཀྱིས་ཐུགས་རྗེ་གནང་ཡི། ཐུགས་རྗེ་གནང་ལྟཝ་ད་ལུ་ག་འདི་ཕན་རླབས་ཡོད་པ་སྦེ་ང་བཅས་ནང་ལུ་ང་བཅས་ཀྱི་མི་གི་སེམས་ལུ་འབད་རུང་ག་གི་སེམས་ལུ་འབད་རུང་སེམས་ཅན་ཆ་ཁྱབ་ཀྱི་སེམས་ཁ་ལུ་མནོ་བསམ་བཏང་ནི་ལེ་ཤ་ཡོད་ཟེར། དགེ་བ་ཡང་ལེ་ཤ་ཡོད་ཟེར། འདི་ནང་ལས་ག་ཕན་ཐོགས་ཅན་ཅིག་ཨིན་པ་སྦེ་གཟིགས་ཅི་ཟེར། འདི་ཉིད་ཕན་པར་གཟིགས། བྱང་ཆུབ་ཀྱི་སེམས་འདི་ཕན་ཐོགས་ཆེཝ་ཨིན་པས། ཚེ་ད་ལྟོ་ལུ་ཡང་ཕན་པ། ཚེ་ཕྱི་མ་ལུ་ཡང་ཕན་པ། ད་བྱང་ཆུབ་ཀྱི་སེམས་འདི་ཡོད་པ་ཅིན་དོན་དག་ག་ར་འགྲུབ་ཚུགས་པ་ཨིན་པ་ཕན་པར་གཟིགས་ཅི། འདི་ནི་ཚད་མེད་སྐྱེ་བོའི་ཚོགས་རྣམས་ཀྱིས། ད་འདི་ནི་ཟེར་བ་ཅིན་བྱང་ཆུབ་ཀྱི་སེམས་འདི་གིས་འབད་བ་ཅིན་ཚད་མེད་སྐྱེ་བོའི་ཚོགས་རྣམས་ཀྱིས་ཚད་མེད་པའི་གི་སེམས་ཅན་ཆ་ཁྱབ་ཀྱིས་བདེ་མཆོག་བདེ་བླག་ཉིད་དུ་ཐོབ་པར་བྱེད། བདེ་བ་མཆོག་ཏུ་གྱུར་པ་འདི་བདེ་བླག་ཉིད་དུ་ཟེར་བ་ཅིན་དཀའ་ཚེགས་ག་ནི་མེད་པ་སྦེ་ཐོབ་ཚུགས། ཐོབ་པར་བྱེད། ཐོབ་པར་བྱེད། བཅུད་བསྡུ་བ་ཅིན་སེམས་ཅན་ཐམས་ཅད་ཀྱིས་ཀྱང་སངས་རྒྱས་ཀྱི་ཐུགས་རྗེ་གནང་ལྟཝ་ད་བྱང་ཆུབ་ཀྱི་སེམས་འདི་ག་བ་ཡང་དྲག། ཕན་ག་བ་ཡང་མངམ་སྦེ་མཐོང་ཅི། དེ་འབད་ནི་འདི་གིས་བྱང་ཆུབ་ཀྱི་སེམས་འདི་ཡོད་པ་ཅིན་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ལུ་དཀའ་ཚེགས་ག་ནི་མེད་པ་སྦེ་ཐོབ་ཚུགས་ཟེར་མས། ཨ་ནི་ཚིགས་བཅད་གཅིག་གི་དོན་དག་འདི། སྲིད་པའི་སྡུག་བསྔལ་བརྒྱ་ཕྲག་གཞོམ་འདོད་ཅིང་། སེམས་ཅན་མི་བདེ་སེལ་བར་འདོད་པ་དང་། བདེ་མང་བརྒྱ་ཕྲག་སྤྱོད་པར་འདོད་པས་ཀྱང་། བྱང་ཆུབ་སེམས་ཉིད་རྟག་ཏུ་གཏང་མི་བྱ། ད་ང་བཅས་ཀྱིས་སྲིད་པའི་སྡུག་བསྔལ་བརྒྱ་ཕྲག་ཟེར་བ་ཅིན་སྲིད་པ་ཁམས་གསུམ་འཁོར་བ་ནང་ལུ་སྡུག་བསྔལ་འདི་ལུ་ཚད་མེདཔ་ཅིག་ཨ་ནི་མར་བཅོམ་དགོ་པས་དག་དགོ་པས་ཟེར་མནོ་བསམ་བཏང་སྟེ་འབད་ས་ཅི་རུང་དྲག། གཞོམ་འདོད་ཅིང་། སེམས་ཅན་མི་བདེ་སེལ་བར་འདོད་པ། ཕར་ཁོམ་གྱི་སེམས་ཅན་གྱི་སྡུག་བསྔལ་སེལ་དགོ་པས་ཟེར་མནོ་བསམ་བཏང་སྟེ་འབད་ས་ཅི་རུང་དྲག་ཟེར། བདེ་མང་བརྒྱ་ཕྲག་སྤྱོད་པར་འདོད་པས་ཀྱང་ཟེར། བདེ་བ་ལེ་ཤ་ཅིག་ཚེ་འདི་ཡི་གི་བདེ་བ་ཚེ་ཕྱི་མའི་གི་བདེ་བ་ག་དེམ་ཅིག་ཏེ་མངམ་རང་གིས་ཉམས་སུ་མྱོང་དགོ་པས་ཐོབ་དགོ་པས་ཟེར་མནོ་བསམ་བཏང་སྟེ་འབད་ས་ཅི་རུང་དྲག་ཟེར། ཨ་ནི་ཐོབ་དགོ་པའི་མནོ་བསམ་བཏང་པ་ཅིན་རང་ལུ་ག་ཅི་དགོཔ་སྨོ། བྱང་ཆུབ་སེམས་ཉིད་རྟག་ཏུ་གཏང་མི་བྱ། བྱང་ཆུབ་ཀྱི་སེམས་འདི་ནམ་ར་འབད་རུང་ཏེ་ང་བཅས་ར་ཏེ་དྲན་པ་དང་ཤེས་བཞིན་གྱིས་སྦེ་བཟུང་ཞིནམ་ལས་ནམ་ར་འབད་རུང་བྱང་ཆུབ་ཀྱི་སེམས་འདི་སྒོམ་ཞིནམ་ལས་སྦེ་རྩ་ལས་ར་བཏང་མ་ད། བྱང་ཆུབ་སེམས་ཉིད་རྟག་ཏུ་གཏང་མི་བྱ། ཨ་ནི་སྦེ་མས། བྱང་ཆུབ་སེམས་བསྐྱེད་གྱུར་ན་སྐད་ཅིག་འཁོར་བའི་བཙོན་རར་བསྡམས་པའི་ཉམ་ཐག་རྣམས། བདེ་གཤེགས་རྣམས་ཀྱི་སྲས་ཞེས་བརྗོད་བྱ་ཞིང་། འཇིག་རྟེན་ལྷ་མིས་མཆོད་པའི་ཕྱག་རྒྱར་འགྱུར་ཟེར། ཨ་ནི་ཚིགས་བཅད་གཅིག་གིས་ག་ཅི་སླབ་སྨོ་ཟེར་བ་ཅིན། ད་གལ་སྲིད་ཀྱིས་ང་བཅས་ར་མི་ལུ་བུ་དང་བུམོ་ཟེར་དབྱེ་བ་མེད། རིགས་ལུ་བཟང་ངན་ཟེར་དབྱེ་བ་མེད། ག་གིས་འབད་དེ་འབད་ས་ཅི་རུང་ བྱང་ཆུབ་སེམས་སྐྱེས་གྱུར་ན། བྱང་ཆུབ་ཀྱི་སེམས་འདི་རང་གི་སེམས་ཁ་ལུ་སྐྱེ་འགྱོཝ་ཅིག་འབད་བ་ཅིན་སྐྱེ་མི་ཚུགས། གལ་སྲིད་ཀྱི་ད་རང་གིས་སྨོན་ལམ་བཏབ་ཞིནམ་ལས་བྱང་ཆུབ་ཀྱི་སེམས་འདི་རང་གི་རྒྱུད་ལུ་སྐྱེ་འགྱོཝ་ཅིག་འབད་བ་ཅིན་ག་ཅི་འབད་འོང་ཟེར་བ་ཅིན་སྐད་ཅིག་གིས་ཡུདཔ་ཐེངས་ཅིག་ནང་ལུ་འཁོར་བའི་བཙོན་རར་བསྡམས་པའི་ཉམ་ཐག་རྣམས། ཁམས་གསུམ་འཁོར་བ་ནང་ད་ལྟོ་སྡོད་བཞིན་པ་ད་དཔེར་ན་འབད་བ་ཅིན་འཁོར་བ་ནང་ལས་གྲོལ་མ་ཚུགས་པར་སྦེ་འཁོར་བ་ནང་ཡོདཔ་ཡོད་ས་ར། འཁོར་བའི་བཙོན་རར་བསྡམས་པའི་ཉམ་ཐག་རྣམས། བདེ་གཤེགས་རྣམས་ཀྱི་སྲས་བཅས་ཀྱི། འདི་ང་ལས་ཁོ་ལུ་མིང་ར་སོར་ཡར་འོང་ཟེར་མས། དཔེར་ན་ངེ་གི་རྒྱུད་ལུ་ད་ང་འཁོར་བའི་གི་སེམས་ཅན་ཨིན་པས། ཨིན་ཏེ་འབད་ས་ཅི་རུང་ངེ་གི་མནོ་བསམ་ལུ་བྱང་ཆུབ་ཀྱི་སེམས་འདི་རྒྱུད་ལུ་ངེ་གི་སེམས་ཁ་ལུ་བྱང་ཆུབ་ཀྱི་སེམས་འདི་སྐྱེ་ཡར་སོང་པ་ཅིན་ང་ལུ་མིང་ག་ཅི་ཐོབ་ཟེར་བ་འདི་ང་ལས་ཤེས་རབ་ཟེར་མེན་ཟེར། བྱང་ཆུབ་སེམས་དཔའ་ཤེས་རབ་ཕུན་ཚོགས་ཟེར། ཨ་ནི་སྦེ་ཐོབ་ཟེར་མས། ཁྱོད་ར་ཆ་ཁྱབ་འབད་དེ་འབད་ས་ཅི་རུང་སེམས་ཁ་ལུ་བྱང་ཆུབ་ཀྱི་སེམས་འདི་སྐྱེ། ད་སྐྱེ་ཚུགས་པ། ད་གལ་སྲིད་ཀྱི་སྐྱེ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ལུ་མིང་བྱང་ཆུབ་སེམས་དཔའ་ཟེར་མི་འདི་ཐོབ་ཟེར་མས། དེ་ནངས་པ་ང་བཅས་སླབ་མི་མེན་ན། ཨ་ཙི་བསམ་པ་ཡང་བཟང་པོ་ཡོད་མི་འདི་ལུ་བྱང་ཆུབ་སེམས་དཔའ་ཟེར། ཨ་ནི་གི་རིགས་འགྲེ་ཞིནམ་ལས་སླབ་སླབ་མས། བདེ་གཤེགས་རྣམས་ཀྱི་སྲས་ཞེས་བརྗོད་བྱ་ཞིང་། འཇིག་རྟེན་ལྷ་མིར་བཅས་པའི་ཕྱག་རྒྱར་གྱུར། ཏེ་བྱང་ཆུབ་སེམས་དཔའ་འགྱོ་བའི་སྒང་ལས་ག་ཅི་འབད་འོང་ཟེར་བ་ཅིན་དོན་དག་མིང་ཡང་སོར། དོན་དག་ཡང་ག་དེ་སྦེ་འགྱོ་འོང་ཟེར་བ་ཅིན་འཇིག་རྟེན་ཟེར་འཇིག་རྟེན་ནང་ལུ་ལྷ་མི་ག་ར་གིས་ཁོ་ཕྱག་འཚལ་བཏུབ་སྦེ་ཡར་འོང་ཟེར་མས། ལྷ་གིས་ཡང་ཕྱག་འཚལ་བཏུབ་སྦེ་ཨིན། མི་གིས་ཡང་ཕྱག་འཚལ་བཏུབ་སྦེ་ཨིན་ཟེར་མས། ཁོ་ལུ་ག་ཅི་ཡོད་ནི་འདི་གིས། བྱང་ཆུབ་ཀྱི་སེམས་ཡོད་ནི་འདི་གིས། ཨ་ནི་འདི་གིས་བླ་མ་ལ་ཕྱག་འཚལ་ལོ། བླམ་ཆ་ཁྱབ་ཕྱག་འཚལ་དགོ། དཀོན་མཆོག་གསུམ་ཕྱག་འཚལ། ཁོང་གི་རྒྱུད་ལུ་བྱང་ཆུབ་ཀྱི་སེམས་ཡོད་ཟེར་ཨ་ནི་བཟུམ་སྦེ་ཨིན། འཇིག་རྟེན་ལྷ་མིར་བཅས་པའི་ཕྱག་རྒྱར་གྱུར། ཕྱག་འཚལཝ་ཡོདཔ་སྦེ་འགྱོ་འོང་ཟེར། ཨ་ནི་འདི་གིས་ཏེ་རང་གི་རྒྱུད་ལུ་བྱང་ཆུབ་ཀྱི་སེམས་སྐྱེ་བ་ཅིན་མིང་ཡང་བྱང་ཆུབ་སེམས་དཔའ་ཟེར་སོར་ཡར་འོང་། དོན་དག་ཡང་འཇིག་རྟེན་ལྷ་དང་མི་ག་གིས་ཨིན་རུང་ཕྱག་འཚལ་དུ་རུང་བ་ཕྱག་འཚལ་བཏུབ་སྦེ་ཡར་འོང་ཟེར།